ད་རིས་ལས་འགོ་བཙུགས་ཏེ་ནཱ་ལས་མར་ད་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར། ཏེ་ང་བཅས་བཀའ་བརྒྱུད་ཀྱི་བླ་མའི་གི་ནང་ལུ་ཏེ་མར་རྒྱ་གར་ནང་ལུ་བྱོན། རྒྱ་གར་ནང་ལས་ཏེ་ད་དབང་གདམས་ངག་ཏེ་ག་ར་གནམ་མེད་ས་མེད་བཀའ་དྲིན་གནང་སྟེ་སྦེ་གསན་ཏེ་སྦེ་ཏེ་བོད་ལུ་བསྣམས་བྱོན། དེ་ལས་བོད་ལུ་ད་བཀའ་བརྒྱུད་ཀྱི་བསྟན་པ་བཙུགས་ཏེ་སྦེ་མཛད་གནང་མི་ད་བཀའ་བརྒྱུད་ཀྱི་བསྟན་པའི་བདག་པོ་ཏེ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་གི་རྣམ་ཐར་འདི་ནཱ་ལས་མར་ཞུ་ནི། སྒྲ་ལུ་ང་བཅས་སྒྲུབ་སྡེ་ཚུ་གིས་བླམ་མར་པ་ལུ་ཏེ་བླམ་ཕ་མར་པ་ཟེར་དེ་སྦེ་ཞུཝ་ཨིན། ཏེ་ང་བཅས་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་རྩ་བའི་བླམ་འདི་ཨ་ནི་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཨིན། ཏེ་ད་ཨ་ནི་གི་རྣམ་ཐར་འདི་ཏེ་ཞུ་ནི་ཨིན་ཟེར། རིན་གྲུབ་མཐའ་རྒྱ་མཚོའི་ཕ་རོལ་སོན། ལེགས་སྦྱར་བརྡ་སྤྲོད་གཞུང་ལུགས་རྒྱ་མཚོ་སོགས། སྙན་ངག་རིག་པ་མཚུངས་མེད་ཆོས་ཀྱི་རྗེ། མར་པ་ལོ་ཙཱའི་ཞབས་ལ་གསོལ་བ་འདེབས། བླམ་ཕ་མར་པ་ཟེར་ཞུཝ་ཨིན། སྒྲ་སྒྱུར་རྒྱལ་པོ་མར་པ་ལོ་ཙཱ་ཟེར་ཞུཝ་ཨིན། ད་ཨ་ནི་ཁོ་གི་སྤྲུལ་གཞི་འདི་ག་ཨིན་ན་ཨ་ནི་གི་སྐོར་ལས་ཅིག་ཞུ་བ་ཅིན། ཏེ་ང་བཅས་ར་མ་རིག་པའི་གི་དབང་དུ་སོང་སྡོད་མི་གི་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་མཛད་ནི་གི་དོན་དག་ལུ་ད་སངས་རྒྱས་ཆ་ཁྱབ་ཏེ་ང་བཅས་འབད་བ་ཅིན་ད་གྲོས་བསྡུར་བཟུམ་ཅིག་གནང་སྟེ་སྦེ་ཏེ་སངས་རྒྱས་ཆ་ཁྱབ་ཀྱི་ཐུགས་ཀྱི་སྲས་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཟེར་ཞུ་མི་འདི་ཏེ་ང་བཅས་ར་འཛམ་བུ་གླིང་ནང་ལུ་སེམས་ཅན་གྱི་དོན་མཛད་ནི་གི་དོན་དག་ལུ་མངགས་དགོཔ་ཨིན་ཟེར་མས། སེམས་ཅན་གྱི་དོན་མཛད་ནི་གི་དོན་དག་ལུ་ཏེ་འགྱོ་དགོ་པའི་དེ་སྦེ་བཀའ་གནང་གནངམ་ཨིན་ཟེར་མས། དེ་འབདཝ་ལས་བརྟེན་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་འདི་ཏེ་རྒྱ་གར་འཕགས་པའི་ཡུལ་ནང་ལུ་ད་གྲུབ་ཐོབ་ཌོམ་བི་ཧེ་རུ་ཀ་ཟེར་མི་ཅིག་ཌོམ་བི་ཧེ་རུ་ཀ་ཟེར་མི་ཅིག་ཨ་ནི་ང་བཅས་གྲུབ་ཐོབ་84གྲས་ལྟག་ལུ་ཆི་མི་ཅིག་ད་ཨ་ནི་ཨིན་པས། ཏེ་ཨ་ནི་རྒྱ་གར་ནང་ལུ་ཌོམ་བི་ཧེ་རུ་ཀ་གི་སྐྱེ་བ་བཞེས་ཏེ་སྦེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་གིས་ཏེ་རྒྱ་གར་ནང་གི་སེམས་ཅན་ལེ་ཤ་གི་ཏེ་དོན་མཛད་ཚརཝ་ད་ལུ་ཏེ་ཡར་བོད་གངས་ཅན་གྱི་ལྗོངས་ནང་གི་ཏེ་སེམས་ཅན་ཆ་ཁྱབ་འདུལ་ནི་གི་དོན་དག་ལུ་ད་བླམ་ཕ་མར་སྒྲ་སྒྱུར་རྒྱལ་པོ་མར་པ་ལོ་ཙཱ་གི་སྐྱེ་བ་བཞེས་ཏེ་སྦེ་མཛད་དེ་སྦེ་ཨིན། དེ་གིས་བླམ་ཕ་མར་པ་འདི་ཡར་ཡར་ར་ཐུག་པ་ཅིན་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་གི་རྣམ་འཕྲུལ་ཨིན་པས། ཏེ་རྒྱ་གར་ནང་གི་གྲུབ་ཐོབ་ལུ་ཨིན་པ་ཅིན་གྲུབ་ཐོབ་ཌོམ་བི་ཧེ་རུ་ཀ་ཟེར་མི་གི་ཏེ་རྣམ་འཕྲུལ་ཨིན་པས། བླམ་ཕ་མར་པའི་གི་རྣམ་ཐར་འདི་དོན་དག་གཙོ་བོ་ཁག་གསུམ་ལུ་གཞི་བཞག་སྟེ་སྦེ་ཞུ་ནི། ཏེ་སྤྱིར་བཏང་གི་ག་དེ་སྦེ་སྐྱེ་བ་བཞེས་ཅི་ག་ག་དེ་སྦེ་འཁྲུངས་ཡི་ག་འཁྲུངས་ཏེ་སྦེ་དམ་པའི་ཆོས་དང་ག་དེ་སྦེ་མཇལ་ཡི་ག་ཨ་ནི་གི་དོན་ཚན་གཅིག། དེ་ལས་དོན་ཚན་གཉིས་པ་འདི་རྒྱ་གར་ནང་ལུ་བྱོན་ཏེ་སྦེ་ད་ང་བཅས་ར་ཆོས་ཀྱི་དོན་དག་ལུ་དཀའ་སྤྱད་ག་དེ་སྦེ་གནང་ཡི་ག། དེ་ལས་རྒྱ་གར་ནང་གི་མཁས་པ་དང་གྲུབ་པའི་གི་བླམ་འདི་ཚུ་ལས་ཆོས་ག་དེ་སྦེ་གསན་ཏེ་སྦེ་བོད་གངས་ཅན་གྱི་ལྗོངས་ནང་ལུ་སྤྱན་འདྲེན་ཡི་ག་ད་ཨ་ནི་སྐོར་ལས་ཞུ་ནི། གསུམ་པ་འདི་ད་བླམ་ཕ་མར་པ་གིས་ཏེ་རྒྱ་གར་ནང་ལས་ཐོབ་མི་གི་ཆོས་འདི་ཚུ་ཐུགས་ཉམས་སུ་བཞེས་ཏེ་སྦེ་རྒྱུད་ལུ་ཏེ་ཉམས་རྟོགས་ཀྱི་ཡོན་ཏན་ཚུ་ག་དེ་སྦེ་འཁྲུངས་ཏེ་སྦེ་ཏེ་ད་བསྟན་པ་དང་སེམས་ཅན་གྱི་དོན་དག་ག་དེ་སྦེ་མཛད་ཅི་ག་ཨ་ནི་སྐོར་ལས་ཞུ་ནི། བསྟན་པ་དང་སེམས་ཅན་གྱི་དོན་མཛད་ཚརཝ་ད་ཏེ་གཟུགས་སྐུ་ཆོས་དབྱིངས་སུ་ཐིམ་ཟེར་ག་དེ་སྦེ་ཞིང་ཕེབས་ཅི་ག་ག་དེ་སྦེ་གཤགས་ཅི་ག་ཨ་ནི་སྐོར་ལས་སྦེ་ཏེ་ཞུ། བླམ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་འདི་ཡར་བོད་གངས་ཅན་གྱི་ལྗོངས་ནང་ལུ་སྐྱེ་བ་བཞེས་ཏེ་སྦེ་ཏེ་དམ་པའི་ཆོས་དང་མཇལ་བའི་གི་ལོ་རྒྱུས་འདི་ཞུ་འགྱོ་བ་ཅིན། ད་སྐྱེས་མཆོག་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་འདི་ག་ཏེ་ལུ་སྐུ་འཁྲུངས་ཡི་གོ་ཟེར་བ་ཅིན་བོད་ལྷོ་བྲག་ཟེར་མི་གི་ཏེ་ས་གོ་ད་གྲོ་བོ་ལུང་ཟེར་མི་གི་ནང་ལུ་འཁྲུངས་ཡི་ཟེར་མས། ད་ཨ་ནི་ལྷོ་བྲག་ཆུ་ཁོལ་གྱི་གྲོ་བོ་ལུང་དཔེ་གསར་ཟེར་མི་འདི་ད་གཡུས་ཀྱི་མིང་ཨིན་པས། ཨ་ནཱ་ལུ་སྐུ་འཁྲུངས་འཁྲུངསམ་ཨིན་མས། ཨ་ནི་གཡུས་ཨ་ནཱ་ལུ་ཡབ་མར་པ་དབང་ཕྱུག་འོད་ཟེར་ཟེར་མི་འདི་དང་ཡུམ་རྒྱ་མོ་བཟའ་མདོ་སྡེ་ཟེར་ད་ཨ་ནི་ཁོང་གཉིས་ཀྱི་སྲས་སྦེ་འཁྲུངས་ཡི། ཡབ་མར་པ་དབང་ཕྱུག་འོད་ཟེར་འདི་དང་ཡུམ་རྒྱ་མོ་བཟའ་མདོ་སྡེ་ཟེར་མི་གཉིས་འདི་ཏེ་ང་བཅས་འབད་བ་ཅིན་འགྱོ་བའི་ཨིན་དོ་མས། ཏེ་གཡག་དང་དེ་ཚུ་ལེ་ཤ་ཡོད་དོ་མས། ཏེ་མར་གཡུས་ཁ་གི་གཡུས་གཞི་ཞིང་འདི་ཚུ་ཡང་བདག་འཛིན་འཐབ་ཡོད་དོ་མས། དེ་འབད་ནི་འདི་གིས་ཏེ་ད་གནམ་མེད་ས་མེད་ཕྱུགཔོ་ཨིན་ཟེར་མས། གཡུས་ཡོད་ཡར་ལ་ནོར་ཡོད། ང་བཅས་འབྲུགཔ་བཟུམ་ཅིག་འབད་བ་ཅིན་ལ་ནོར་ཡོད། མར་ཏེ་ཁ་མ་ས་ལུ་ཏེ་དེ་ལས་ཞིང་འདི་ཚུ་ཡང་རྩ་བའི་ཡོད་པའི་འབད་མི་ཅིག་ཨིན་དོ་མས། ཏེ་ཨ་ནི་ཡབ་མར་པ་དབང་ཕྱུག་འོད་ཟེར་དང་ཡུམ་རྒྱ་མོ་བཟའ་མདོ་སྡེ་ཟེར་མི་འདི་ནང་ལུ་སྤུན་ཆ་ཏེ་གསུམ་ཡོད་དོ་མས། ཏེ་སྤུན་ཆ་གསུམ་ཡོད་པའི་གི་ཆུང་ཤོས་འདི་ད་བླམ་ཕ་མར་པ་འདི་ཨིན། ཏེ་ད་བླམ་ཕ་མར་པ་འདི་སྐུ་གཞོན་ནུ་ཨ་ལུ་ཆུང་ཀུ་སྦེ་སྡོད་པའི་སྐབས་ལས་གནམ་མེད་ས་མེད་དབུ་དུམ་རེ་རྩ་ལས་མེད། ཐུགས་གཏུམ་དྲགས་རེ་གཏུམ་དྲགས་ཅིག་ཡོདཔ་ཨིན་ཟེར་མས། དེ་འབད་ནི་འདི་གིས་ཏེ་ད་བླམ་ཕ་མར་པའི་གི་ཡབ་མར་པ་དབང་ཕྱུག་གིས་ད་ ངེ་གི་བུ་འདི་བློ་འགྱུར་མ་ཚུགས་པ་ཅིན་ད་ཆོས་འབད་རུང་འདྲ། འཇིག་རྟེན་གྱི་ལཱ་ག་ཅི་འབད་རུང་འདྲ། ད་ཆོས་དང་འཇིག་རྟེན་ག་ཅི་གི་ལཱ་འབད་ས་ཅི་རུང་མགུ་ཐོམ་ཅིག་ཐོན་འོང་ཟེར། ཏེ་ང་བཅས་ག་ལུ་ཕན་རྒྱ་ཆེན་པོ་ཐོགས་ཚུགསཔ་ཅིག་ཐོན་འོང་ཟེར་དེ་སྦེ་གསུངས་མི་ཨིན་ཟེར་མས། ཨིན་ཅི་སྦེ་ཁོ་སེམས་འགྱུར་ཅིག་འགྱོ་བ་ཅིན་ཏེ་ང་བཅས་ར་ཆ་ཁྱབ་ལུ་སྟབས་མ་བདེཝ་འབད་ནི་གི་སྟབས་མ་བདེཝ་བྱུང་ནི་གི་ཉེན་ཁ་ཡང་འདུག་ཟེར་ཡབ་ཀྱིས་དེ་སྦེ་གསུངས་ཏེ་སྦེ། ཏེ་ད་ཁོ་མནོ་བསམ་ལེགས་ཤོམ་སྦེ་བཏང་འགྱོ་བ་ཅིན་ང་བཅས་ར་གནམ་མེད་ས་མེད་མི་སྙིང་རུས་ཆེ་དྲགས་སྡུག་སྲན་ཆེ་དྲགས་འབད་ནི་འདི་ང་བཅས་ག་ར་ལུ་ཕན་ཐོགས་ནི་ཨིན་པས། ག་དེམ་ཅིག་སྦེ་ཁོ་གིས་མནོ་བསམ་ངན་པ་བཏང་པ་ཅིན་ང་བཅས་ག་ར་ལུ་གནོད་ནི་ཉེན་ཁ་འདུག་ཟེར་ད་ཨ་ནི་སྦེ་ཐུགས་བཞེད་གནང་སྟེ་སྦེ་ད་ཁོ་ཆོས་ལུ་བཙུགས་པ་ཅིན་ཏེ་དྲག་པས་ཟེར་ཡབ་ཀྱིས་དེ་སྦེ་གསུངས་ཏེ་སྦེ། ཏེ་ད་བླམ་ཕ་མ་དགུང་ལོ་12བཞེསཔ་ད་ལུ་ཏེ་ཁོང་རའི་གི་གཡུས་ཁ་ལུ་ད་ལྷོ་གྲོ་བོ་ལུང་ལུ་ཏེ་སློབ་དཔོན་ཅིག་ཡོད་དོ་མས། ད་ཨ་ནི་སློབ་དཔོན་དེ་འབད་ས་ལུ་ཏེ་དཔེ་ཆ་ལྟ་བར་བཏང་ཡི་ཟེར་མས། བླམ་ཕ་མ་པའི་གི་མཚན་དེ་དར་མ་དབང་ཕྱུག་ཟེར་ཨིན་པས། ཏེ་དེ་མ་ནཱ་སློབ་དཔོན་དེ་འབད་ས་ལུ་དཔེ་ཆ་ལྟ་བར་བཏང་བའི་གི་སྐབས་ལུ་ཏེ་ང་བཅས་ར་ཆོས་མིང་བཟུམ་ཅིག་སྦེ་ཏེ་ཆོས་ཀྱི་བློ་གྲོས་ཟེར་ཏེ་དེ་སྦེ་བཏགས་ཅི་ཟེར་མས། ད་དང་པ་ཀ་ཁ་ག་ང་འདི་ཚུ་ལྷབ་ལྷབཔ་མས། ད་ཨ་ནི་ཚུ་ལྷབཔ་ད་ལུ་རིག་པ་གནམ་མེད་ས་མེད་རིག་པ་ཨིན་པས་ཟེར་མས། དེ་འབད་ནི་འདི་གིས་ཏེ་ཡུདཔ་ཐེངས་ཅིག་གུ་ར་ཏེ་ད་ཀ་ཁུ་དང་འདི་ཚུ་བྱང་སོང་མས། ཀུ་རེ་ཆེ་དྲགས་སྦེ་ཡོད་ནི་འདི་གིས་ཏེ་ཀ་ཁུ་གིས་འགོ་བཙུགས་པའི་གི་ཏེ་ད་སློབ་སྦྱོང་གི་ཡོན་ཏན་འདི་ཚུ་ཡུདཔ་ཐེངས་ཅིག་གུ་ར་ཤེས་ཚུགས་ཅི་ཟེར་མས། ཏེ་ཨིན་རུང་གནམ་མེད་ས་མེད་ཨུ་དུམ་སྦེ་མཐུ་སྟོབས་འདྲཝ་འབད་ནི་འདི་གིས་ཏེ་ཆ་རོགས་འདི་ཚུ་དང་མ་འཆམ། ཆ་རོགས་འདི་ཚུ་དང་འཐབ་འཛིང་སྦེ་ཨ་ནི་སྦེ་ར་སྡོད་དོ་མས། དེ་འབད་ནི་འདི་གིས་ཏེ་ད་ཁོང་ར་གི་སྤུན་ཆ་འདི་ཚུ་གིས་ད་འདི་གི་ལྟ་མ་ཅིག་ལས་འབད་བ་ཅིན་ཁོ་གིས་སྐྱེ་ས་སྦོམ་སྐྱེ་བ་ཅིན་ང་བཅས་སྤུན་ཆ་འདི་ཚུ་གིས་སྲོག་ཡང་མེདཔ་བཏང་མི་ཉེན་ཁ་འདུག་ཟེར། ཁོ་དབུགས་ཐུང་ར་ཐུང་སྟེ། ཁོ་གིས་ཏེ་གནོད་པ་འདི་ཆུང་དྲགས་འབད་བ་ཅིན་ད་ནོར་དང་ས་གཞི་དང་འདི་ཚུ་ཏེ་མེདཔ་བཟོ་ནི་ཉེན་ཁ་འདུག་ཟེར་ད་ཨ་ནི་སྦེ་སླབ་ཅི་ཟེར་མས། མ་ཚད་ཏེ་རོགས་ད་ཕྱི་ཁ་གི་མི་གིས་ཁ་བཏང་མ་དགའ། ནང་ཁོག་ནང་གི་སྤུན་ཆ་འདི་ཚུ་གིས་ཁ་བཏང་མ་དགའ་སྦེ་ཏེ་མར་པ་གནམ་མེད་ས་མེད་དབུགས་ཐུང་ར་ཐུང་ག་དེ་འཐབ་འཛིང་སྦེ་བླ་མ་འདི་རིགས་རྩ་ལས་མེད་པའི་ཆུང་ཀུ་ཨ་ནི་སྦེ་བྱུང་སྟེ་གིས་ཏེ་ག་ར་གིས་ཨ་ནི་སྦེ་ཁ་བཏང་སྟེ་སྦེ་ཏེ་ད་ག་གིས་ཁོ་ཏེ་ཕར་ཟུར་ཁར་བཏོན་ཏེ་སྦེ་དེ་སྦེ་བཞག་བཞགཔ་ཨིན་མས། ཏེ་ཁོ་ར་ཨ་ཙི་ཅིག་ཐུགས་ཏེ་དེ་ལས་ཕམ་སྦེ་ཏེ་ཨ་ནི་ཚར་ཅིག་བཞུགསཔ་ད་ལུ་ད་བླམ་ཕ་མ་པའི་གི་ཡབ་མར་པ་དབང་ཕྱུག་གིས་ཏེ་ཁོ་ར་ལུ་ད་ཁོ་གི་མཚན་ཆོས་ཀྱི་བློ་གྲོས་འབད་དོ་མས། ད་བླམ་ཕ་མ་ལུ་ཏེ་དེ་སྦེ་སླབ་ཅི་ཟེར་མས། ད་ཁྱོད་ར་ནཱ་མ་སྡོད་པར་ཏེ་འོ་དེ་ས་ཐག་རིང་ས་ཅིག་ཁར་ལུ་ཏེ་དཔེ་ཆ་ལྟ་བར་སོང་ཟེར། ཨ་ནི་འབད་བ་ཅིན་ཏེ་ལེགས་ཤོམ་ཨིན་ནི་མས་ཟེར། ད་ཨ་ནི་སྦེ་ཡབ་ཀྱིས་ཨ་ནི་སྦེ་གསུངས་གསུངམ། ཡབ་ཀྱིས་ཨ་ནི་སྦེ་གསུངམ་ད་ལུ་དེ་ལས་ཡབ་ཀྱིས་གསུངས་བཞིན་དུ་ཏེ་བླམ་ད་ཕ་མ་པ་གིས་ད་ཡུལ་ཐག་རིང་ས་ཅིག་ཁར་ལུ་དཔེ་ཆ་ལྟ་བར་འགྱོ་ནི་སྦེ་ཐུགས་ཐག་དེ་སྦེ་བཅད་དེ་སྦེ་ཏེ་ཨའི་དང་ཨ་པ་གཉིས་ལུ་ད་དཔེ་ཆ་ལྟ་བར་འགྱོཝ་ད་གི་རྒྱགས་སྐལ་དགོ་པས་ཟེར་ཏེ་རྒྱགས་སྐལ་ཞུ་ཞུཝ་ཨིན་ཟེར། རྒྱགས་སྐལ་བཟུམ་ཅིག་སྦེ་ཏེ་ང་བཅས་ར་འབད་བ་ཅིན་ཆོས་འབུམ་གྱི་པོ་ཏི། དེ་ལས་གསེར་སྲང་གང་། དེ་ལས་ཏེ་དངུལ་གྱི་ཏེ་དེ་ལས་གཟར་བུ་བཟུམ་ཅིག། ད་གནམ་མེད་ས་མེད་ལེགས་ཤོམ་ཏེ་སྒ་སྟེ་ལེགས་ཤོམ་འབད་མི་ཅིག། དེ་ལས་གཡུ་ཅིག། ཏེ་ཨ་ནེམ་ཅིག་ཨའི་ཨ་པ་གིས་ཏེ་བླམ་མར་པ་ཐག་རིང་ས་ལུ་དཔེ་ཆ་ལྟ་བར་བཏང་པའི་སྐབས་ལུ་རྒྱགས་སྐལ་སྦེ་ཨ་ནེམ་ཅིག་བྱིན་བྱིནམ་མས། སྐབས་ལུ་ད་འབྲོག་མི་ལོ་ཙཱ་བ་ཟེར་མི་གི་བླམ་འདི་རྒྱ་གར་ནང་ལས་ལོག་སྟེ་སྦེ་ཏེ་བྱོན་ནི་འདི་གིས་བོད་ལུ་ཏེ་གནམ་མེད་ས་མེད་མཁས་པ་ཨིན་གྲུབ་པ་ཨིན་ཟེར་གྱི་མཚན་གྱི་སྙན་གྲགས་གནམ་མེད་ས་མེད་ཡོད་དོ་མས། དེ་འབད་ནི་འདི་གིས་མང་མཁར་མྱུ་གུ་ལུང་ཟེར་མི་གི་དགོན་པ་ལུ་བྱོན་ཡི་ཟེར་མས་བླམ་ཕ་མ། མང་མཁར་མྱུ་གུ་ལུང་གི་དགོན་པ་ལུ་བྱོན་ཏེ་སྦེ་ཏེ་འབྲོག་མི་ལོ་ཙཱ་བ་ཟེར་མི་གི་སྐུ་མདུན་ལུ་ཏེ་ཡར་ཨའི་དང་ཨ་པ་གིས་བསྐྱལ་མི་གི་ཏེ་འབུམ་གྱི་པོ་ཏི། ཏེ་དེ་ལས་ད་གསེར་ད་འདི་ཚུ་ཕུལ་ཏེ་སྦེ་ད་ང་ལུ་ཆོས་གནང་གནང་ང་ཆོས་འབད་ནི་ཨིན་ཟེར་དབང་དང་གདམས་ངག་གནང་གནང་ཟེར་གསོལཝ་བཏབ་ཅི། འབྲོག་མི་ལོ་ཙཱ་བ་གིས་བླམ་ཕ་མ་པ་ལུ་དབང་གནང་གདམས་ངག་གནང་སྦེ་དེ་སྦེ་མ་མཛད་ཟེར། དབང་དང་གདམས་ངག་འདི་མ་གནངམ་མས། ཏེ་ཨིན་ས་ཅི་རུང་རྒྱ་གར་གྱི་ཏེ་སྐད་ད་ང་བཅས་འབད་བ་ཅིན་ད་མ་ཧིན་དི་གི་ཁ་ཧིན་དི་གི་ཡི་གུ་འདི་ཚུ་ལྷབ་ལྷབཔ་མས། ད་རྒྱ་གར་གྱི་སྐད། ད་ཨ་ནི་རྒྱ་གར་གྱི་ད་ཡི་གུ་ལྷབ་ཁ་ལྷབ་ཨ་ནི་འབདཝ་ད་ལུ་ཏེ་ལོ་གསུམ་ལས་ཏེ་ང་བཅས་འབད་བ་ཅིན་ཏེ་ཕར་ལས་སླབ་མི་གོ་ནཱ་ལས་ཕར་སླབ་ཚུགསཔ་སྦེ་ཨ་ནི་སྦེ་ཏེ་བརྡ་འཕྲོད་སྦེ་ཏེ་དེ་ལས་ལེགས་ཤོམ་སྦེ་ར་ཏེ་རྒྱ་གར་གྱི་སྐད་མཁྱེནམ་སྦེ་ཡར་སོ་ཡི་ཟེར་མས། ཟེར་དེ་གིས་བླམ་ཕ་མ་ད་འཁྲུངས་ཏེ་སྦེ་དམ་པའི་ཆོས་དང་མཇལ་གྱི་ལོ་རྒྱུས་འདི་ཏེ་ཞུ་ཚརཝ་ཨིན། ནཱ་ལས་མར་དེ་གིས་ད་རྒྱ་གར་ནང་ལུ་བྱོན་ཏེ་སྦེ་ད་ཆོས་ཀྱི་དོན་དག་ལུ་ག་དེ་སྦེ་དཀའ་བ་སྤྱད་ཅི་ག། ད་མཁས་པ་དང་གྲུབ་པའི་གི་བླམ་འདི་ཚུ་ལས་ཏེ་ཆོས་འདི་ཚུ་ག་དེ་སྦེ་ཞུ་སྟེ་སྦེ་བོད་ལུ་བྱོན་ཡི་ག། ད་ཨ་ནི་གི་སྐོར་ལས་ཏེ་ཞུ་ནི། མར་པ་གིས་མ་གཞི་རྒྱ་གར་ནང་ལུ་ཚར་གསུམ་བྱོན་བྱོནམ་ཨིན་པས། ད་ཨ་ནི་རྒྱ་གར་ནང་ལུ་ཐེངས་དང་པ་བྱོན་མི་གི་སྐབས་ལུ་ཏེ་དེ་ལས་ཨ་ནི་ད་བླམ་ཕ་མ་འབྲོག་མི་ལོ་ཙཱ་བ་གི་སྐུ་མདུན་ལུ་ཏེ་རྒྱ་གར་གྱི་ཁ་བརྡ་ཁ་སླབ་ཡི་གུ་སླབ་ཨ་ནི་སྦེ་བཞུགས་བཞུགས་པ་ན་ར་ཏེ་བླམ་ཕ་མ་པས་ཏེ་རྒྱ་གར་ནང་ལུ་བྱོན་ནི་གི་ཐུགས་བཞེད་ཅིག་གནང་ནུག་མས། ད་དེའི་སྐབས་ལུ་རྒྱ་གར་ནང་ལུ་ཏེ་བླམ་གྲུབ་ཐོབ་ལེ་ཤ་ཡོད། སངས་རྒྱས་ཀྱི་བསྟན་པ་གནམ་མེད་ས་མེད་དར་ཞིང་རྒྱས་ཏོག་ཏོ་སྦེ་ཡོད་པའི་གི་དུས་ཚོད་ནང་ལུ་ཨིན་མས། རྒྱ་གར་ནང་ལུ་སངས་རྒྱས་ཀྱི་བསྟན་པ་འདི་ནུབ་མ་འགྱོ་ཨ་ནི་གི་དུས་ཚོད་ཨིན་མས། དེ་འབད་ནི་འདི་གིས་ཏེ་བླམ་ཕ་མ་པས་རྒྱ་གར་ནང་ལུ་བྱོན་ནི་གི་ཐུགས་བཞེད་གནང་སྟེ་སྦེ། མ་འདི་གིས་ད་བླམ་ཕ་མ་པ་རྒྱ་གར་ནང་བྱོན་ནི་གི་ཐུགས་བཞེད་གནང་སྟེ་སྦེ། ད་རྒྱ་གར་ནང་བྱོན་ནི་གི་རྒྱ་སྐྱེགས་འདི་ཚུ་སྒྲུབ་སྦེ་ཆ་རོགས་དང་གཅིག་ཁར་རྒྱ་གར་ནང་ལུ་བྱོན་པའི་གི་ལོ་རྒྱུས་ཞུ་ནི། དོ་བཟུམ་སྦེ་བླམ་ཕ་མ་ད་འབྲོག་མི་ལོ་ཙཱ་བ་གི་སྐུ་མདུན་ལུ་ད་འབྲོག་མི་ལོ་ཙཱ་བ་ལས་རྒྱ་གར་གྱི་ཁ་སླབ་ཡི་གུ་སླབ་སྦེ་ད་ཨ་ནི་སྦེ་ལོ་གསུམ་བཞུགས་པའི་གི་རྗེས་སུ་ལུ་ཏེ་ད་བླམ་འབྲོག་མི་ལོ་ཙཱ་བ་ཟེར་མི་འདི་དང་ཏེ་ཕ་མ་ཁོང་ར་གཉིས་ཏེ་ཡུན་རིངམོ་ཅིག་ཁར་སྡོད་པའི་གི་ཚེ་རབས་སྔོན་གྱི་ལས་འབྲེལ་མེད་ནི་འདི་གིས་གཅིག། ཏེ་དེ་ལས་བླམ་ཕ་མ་འདི་རྒྱ་གར་ནང་གི་པཎ་ཆེན་ནཱ་རོ་པ་དང་གཅིག་ཁར་ལུ་ཚེ་རབས་སྔོན་གྱི་ཏེ་ལས་ཀྱི་འབྲེལ་བ་བཟང་པོ་ཡོད་ནི་འདི་གིས་ཨ་ནི་ལས་འབྲེལ་བཟང་པོ་ཡོད་མི་འདི་ད་སད་པའི་གི་དུས་ལ་བབ་སྟེ་སྦེ། ད་ཡི་དམ་རྡོ་རྗེ་ཕག་མོ་གིས་ད་བླམ་ཕ་མ་ནཱ་རོ་པ་དང་གཅིག་ཁར་ལུ་ཕྱད་བཅུག་ནི་གི་དོན་དག་ལུ་ཏེ་བླམ་ཕ་མ་པའི་གི་རྒྱུད་བསྐུལ་འབདཝ་མས་ད། ཏེ་རྐྱེན་ཨ་ནི་ལས་བརྟེན་ཏེ་སྦེ་ཏེ་དེ་ལས་ནཱ་རོ་ག་ཅི་ལོ་བླམ་ཕ་མ་པ་གིས་འབྲོག་མི་ལོ་ཙཱ་བའི་གི་སྐུ་མདུན་ལུ་ཡུན་རིངམོ་སྦེ་སྡོད་དེ་འབད་ས་ཅིག་རུང་ཏེ་ད་བདག་མེད་མ་གི་དབང་རེ་རེ་ལུ་ད་འབྲི་15་དེ་རེ་ཕུལ་དགོ་པས་ཟེར། ལྷ་མོ་རེ་ཅན་མ་གི་རྗེས་གནང་ལུ་ཡང་འབྲི་དང་གཡག་དེ་ཕུལ་དགོ་པས་ཟེར། ད་སྔོན་ལུ་ཏེ་གསང་སྔགས་ཀྱི་ཆོས་འདི་གནམ་མེད་ས་མེད་བཀའ་དམ་དྲགས་སྦེ་ཏེ་ཡོད་ཚད་མེད་ཚད་ལུ་ཡང་དེ་སྦེ་གནང་ནི་མིན་འདུག། ད་གསང་སྔགས་ཀྱི་དབང་རེ་གནང་སྟེ་འབད་ས་ཅིག་རུང་འབུལ་བ་སྦོམ་སྦེ་ཕུལ་དགོ་རུང་མས། དེ་འབད་ནི་འདི་གིས་ཏེ་ད་བླམ་མར་པ་ཡང་འབྲོག་མི་ལོ་ཙཱ་བ་ལས་དབང་ཞུ་ནི་འབདཝ་ད་ལུ་ཏེ་ད་འབུལ་བ་གནམ་མེད་ས་མེད་སྦོམ་སྦེ་ཕུལ་དགོ་པས། ཅིག་འདི་གིས་སྦེ་ཏེ་ད་འབུལ་བ་མེདཔ་འགྱོ་བ་ཅིན་ད་འབྲོག་མི་ལོ་ཙཱ་བ་ལས་ད་ཆོས་བསམ་པ་རྫོགས་ཏོག་ཏོ་སྦེ་ཐོབ་མི་ཚུགས་པས་ཟེར་དེ་སྦེ་ཐུགས་བཞེད་གནང་། དེ་ལས་ཅིག་ད་ག་དེམ་ཅིག་སྦེ་འབུལ་བ་ཐོབ་སྟེ་སྦེ་ཕུལ་ཏེ་འབད་ས་ཅིག་རུང་ཏེ་ད་བླམ་མར་པ་ཁོ་རའི་གི་ཐུགས་རྫོགས་ཚུགསཔ་ཅིག་ཏེ་ད་འབྲོག་མི་ལོ་ཙཱ་བ་གིས་གསུང་ནི་མིན་འདུག་ཟེར། ཏེ་དེ་ལས་དེ་སྦེ་ཐུགས་བཞེད་གནང་། དེ་ལས་ལྷག་པར་དུ་ད་བླམ་མར་པ་གིས་འབྲོག་མི་ལོ་ཙཱ་བ་ལས་རྡོ་རྗེ་གུ་རུ་ཟེར་མི་གི་རྒྱུད་ཅིག་སྦེ་ཨ་ནི་རྒྱུད་ཀྱི་དཔེ་ཆ་དེ་ཨ་ཙི་ཉར་ཏེ་སྦེ་ཞུ་དགོ་པས་ཟེར་ཞུཝ་ད་ལུ་ཏེ་བླམ་འབྲོག་མི་ལོ་ཙཱ་བ་གིས་ཨ་ནི་དཔེ་ཆ་དེ་བླམ་མར་པ་ལུ་ཉར་བ་གནང་མ་བཏུབ་དོ་མས། དེ་འབད་ནི་འདི་གིས་ཏེ་རྐྱེན་ཨ་ནི་ཚུ་ལས་བརྟེན་ཏེ་སྦེ་འབྲོག་མི་ལོ་ཙཱ་བ་འདི་ལུ་ཏེ་ཐུགས་ཁར་མཉེས་པའི་གི་འབུལ་བ་ཅིག་ཕུལ་དགོ་པས། དེ་ལས་སྦེ་དེའི་ལྷག་ནོར་འདི་ཚུ་ད་གསེར་སྦེ་བཟོ་སྟེ་སྦེ་གསེར་སྦེ་བྲིས་ཞིནམ་ལས་ཏེ་འབད་དགོ་པས་ཟེར་དེ་སྦེ་ཐུགས་བཞེད་གནང་། ཏེ་དེ་ལས་བླམ་ལུ་འབུལ་བ་ཕུལ། བླམ་འབྲོག་མི་ལོ་ཙཱ་བ་ལུ། དེ་ལས་དེའི་ལྷག་འཕྲོ་འདི་ཚུ་ག་ར་ཏེ་དེ་ལས་བཙོང་སྟེ་སྦེ་གསེར་སྦེ་བཟོ་སྦེ་མཛད་ཅི། ནི་འབྲོག་མི་ལོ་ཙཱ་བ་ལུ་འབུལ་བ་ཕུལ་ཕུལ་གྱི་ལྷག་མ་རྟ་ཏེ་དེ་ལས་སྒ་ཨ་ནི་ཡོད་དོ་ག་ཆ་ཁྱབ་འདི་ཏེ་ཡར་ལ་སྟོད་བྱང་སྟག་རྩེ་ཟེར་མི་གི་ཕྱོགས་ནང་ལུ་བྱོན་ཏེ་སྦེ་ཨ་ནི་ཕར་བཙོང་། དེ་གི་རིན་གྱིས་གསེར་སྦེ་ལེན་སྦེ་ཏེ་འབདཝ་ཨིན། ཏེ་ད་མར་པ་གཞི་ར་དགོན་པ་ཟེར་མི་འདི་ནང་ལུ་བཞུགས་པའི་སྐབས་ལུ་ཏེ་ཨ་ནཱ་གི་བླམ་ཅིག་ཡོད་དོ་མས། ཀློག་སྐྱ་ཆོས་སེང་ཟེར་མི་ཅིག། ཨ་ནི་ཁོ་རའི་གི་སློབ་མ་ཅིག་གིས་ཏེ་ཆོས་ལྷག་པ་གདན་འདྲེན་ཏེ་སྦེ་ཏེ་ལོག་བྱོནམ་ད་ལུ་ཏེ་འབུལ་བ་ཏེ་མ་བཏུབ་བཏུབ་སྦེ་ཕུལ་སྦེ་ཏེ་ཨ་ནི་ཀློག་སྐྱ་ཆོས་སེང་འདི་ལོག་བྱོནམ་ད་ལུ་ཏེ་མར་པ་འདི་མཇལ་འགྱོཝ་མས། ཏེ་མར་པ་གིས་ད་ང་ལམ་ཁ་ལས་འགྱོཝ་ད་ཨིན་ནི་གི་ལམ་གྱི་ཆ་རོགས་འབད་གནང་ཟེར་ཞུཝ་ད་ཏེ་ཁོ་གིས་ཞལ་གྱིས་བཞེས་ཏེ་སྦེ་ཏེ་ལམ་ཁ་གི་རྒྱགས་སྐལ་དང་འདི་ཚུ་ཡང་གནང་ཡི་ཟེར་མས། དེ་ལས་མར་གི་ཕུར་ཟེར་ས་ཆ་ཅིག་འདུག་མས། ཨ་ནཱ་ལུ་ཕེབས་ད་ལུ་ཏེ་མར་པ་གིས་ཨ་ནི་ཀློག་སྐྱ་ཆོས་སེང་འདི་ཏེ་གནམ་མེད་ས་མེད་མི་དམ་ཚིག་གཙང་ཏོག་ཏོ་གཡོ་སྒྱུ་མེད་མི་ཨ་ནེམ་ཅིག་མཁྱེན་ཏེ་སྦེ་ཏེ་དེ་ལས་མར་པ་གིས་ཁོ་ལུ་ང་ད་རིས་མར་བལ་པོ་ལུ་ད་ལོ་ཙཱ་ལྷབ་པར་འགྱོ་ནི་ཨིན་ཟེར། དཔེ་ཆ་སྦྱང་པར་འགྱོ་ནི་ཨིན་ཟེར། ད་རེས་ཁྱོད་ཀྱིས་ང་ལུ་གནམ་མེད་ས་མེད་ལེགས་ཤོམ་སྦེ་མཛད་གནང་ཡི། དེ་བཀའ་དྲིན་ཆེ་ཡི་ཟེར། ད་ང་ཚེ་ལུ་བར་ཆད་མ་བྱུང་པ་ཅིན་ལོག་མར་རྒྱ་གར་ནང་ལས་ལོག་བོད་ལུ་ལོག་པའི་སྐབས་ལུ་ཏེ་ང་ལུ་སྣེ་ལེན་དང་ང་སྡོད་ས་གི་གནས་འདི་ཚུ་བཀའ་དྲིན་བསྐྱང་དགོ་ཟེར་མར་པ་གིས་ཀློག་སྐྱ་ཆོས་སེང་ལུ་ཨ་ནེམ་ཞུ་ཞུ། དེ་ལས་ཀློག་སྐྱ་ཆོས་སེང་གིས་མར་པ་ལུ་གསུངས་མི་ཟེར་མས། ང་ལོ་རྒས་སོ་ཡི། ད་ཏེ་མ་ཁྱོད་དང་ག་དེ་སྦེ་ཕྱད་དགོ་ཡང་མི་ཤེས། ད་ནཱ་ཨ་ལུ་འདི་ཚུ་གིས་ཏེ་ཁྱོད་བྱོནམ་ད་གི་ཁྱོད་ཀྱི་གདོང་ལེན། དེ་ལས་ཁྱོད་ནཱ་སྡོད་ནི་གི་དོན་དག་ལུ་ཏེ་བཅའ་སྒྲིག་ད་འདི་ཚུ་འབད་དགོ་པས། ཏེ་ང་གིས་སླབ་འོང་ཟེར། ཏེ་ཨ་ལུ་འདི་ཚུ་ལུ་ཨ་ནི་ཀློག་སྐྱ་ཆོས་སེང་གིས་ད་ཏེ་མ་ཁོ་ནཱ་ལོག་རྒྱ་གར་ནང་ལས་ཕེབས་ད་ལུ་ཏེ་དེ་ལས་གདོང་ལེན་དང་འདི་ཚུ་དང་འདི་ཚུ་ག་ར་ལེགས་ཤོམ་བྱིན་དགོ་ཟེར། ད་ཨ་ནི་སྦེ་བཀའ་གནང་སྦེ་ཏེ་བླམ་མར་པ་ལུ་གསེར་སྲང་གང་དེ་ལས་བྱ་རུ་ ཏེ་འབུཔ་ཅིག་ད་ཨ་ནེམ་ཅིག་ཏེ་ད་བླམ་མར་པ་རྒྱ་གར་ནང་བྱོན་ནི་གི་ལམ་ཤུལ་བཟུམ་ཅིག་སྦེ་གནང་ཡི། དེ་ལས་མར་པ་གིས་ལྷོ་བྲག་ལུ་ཁོ་རའི་གཡུས་ཁ་ལུ་བྱོན་ཞིནམ་ལས་ཁོ་རའི་ཨའི་དང་ཨ་པ་ལུ་ང་རྒྱ་གར་ནང་ལུ་དཔེ་ཆ་ལྟ་བར་འགྱོ་ནི་ཨིན། ཏེ་ངེ་གི་སྐལ་བ་ཞིང་གི་སྐལ་བ་འདི་ཚུ་དགོ་ཟེར་ཏེ་གསུངས་གསུངསམ་ཨིན་པས། ཏེ་ད་ཨའི་དང་ཨ་པ་དང་སྤུན་ཆ་འདི་ཚུ་གིས་ཁྱོད་རྒྱ་གར་ནང་འགྱོ་དཔེ་ཆ་ལྟ་སྟེ་སྦེ་ག་ཅི་འབད་ནི། རྒྱ་གར་ནང་འགྱོ་དཔེ་ཆ་ལྟ་སྟེ་ཆོས་ཀྱིས་ག་ཅི་འབད་ནི། ཁྱོད་ར་ཆོས་སྒྲུབ་ཚུགས་འདྲ་བ་ཅིན་བོད་ལུ་ཡང་ཆོས་དར་ཏེ་ཡོད། བོད་ལུ་ར་ཆོས་འབད། ཏེ་ཁྱོད་ཆོས་སྒྲུབ་མ་ཚུགས་པ་ཅིན་དེ་བ་ཁྱོད་ར་ནཱ་ང་བཅས་དང་གཅིག་ཁར་སྡོད་སྡོད་སྦེ་ཏེ་སོ་ནམ་གྱི་ལཱ་འབད་ཟེར། ཏེ་ཨ་ནི་སྦེ་སླབ་སྟེ་སྦེ་ཏེ་རྒྱ་གར་ནང་ལུ་བྱོན་ནི་འདི་ཏེ་ཨའི་དང་ཨ་པ་གིས་ཏེ་འགྱོ་མི་དགོ་ཟེར་ཏེ་མར་པ་ལུ་དེ་སྦེ་སླབ་སླབ་ཞུ་ཞིནམ་ཞུཝ་ད་ལུ་ཏེ་མར་པ་གིས་ཡབ་ཁོ་རའི་ཡབ་ལུ་དེ་སྦེ་གསུངས་ཡི་ཟེར་མས། ཏེ་ཨ་པ་ཁྱོད་ཀྱིས་ཧེ་མ་ང་ཐག་རིང་ས་ལུ་བླམ་ཅིག་འབད་སར་བཏང་ནི་ཨིན་ཟེར་དེ་སྦེ་སླབ་ཅི་མེན་ན། ང་རྒྱ་གར་ནང་འགྱོ་བ་ཅིན་རྒྱ་གར་ཐག་རིངམ་ག་ཏེ་ཡོད་ཟེར། ཏེ་ང་རྒྱ་གར་ནང་འགྱོ་སྟེ་སྦེ་བླམ་པཎྜི་ཏ་གནམ་མེད་ས་མེད་ཏེ་ལེགས་ཤོམ་འཚོལ་ཏེ་སྦེ་ཏེ་ཐོན་འོང་ཟེར། ཏེ་སྤུན་ཆ་འདི་ཚུ་གིས་ག་དེ་སྦེ་ཏེ་རྒྱ་གར་ནང་མ་འགྱོ་བར་ཡར་སྡོད་དགོ་པས་སླབ་ས་ཅིག་རུང་གསན་མ་བཏུབ་པར་ཏེ་ཁོ་རའི་གི་སྐལ་བ་བགོ་བཤའ་འདི་ཚུ་ག་ར་ལེན་སྦེ་ཏེ་ད་ཁྱིམ་འདི་མ་གཏོགས་ཁོ་རའི་སྐལ་བ་བགོ་བཤའ་ག་ར་ཕར་བཙོང་སྟེ་སྦེ་ཏེ་གསེར་སྦེ་བཟོ་བ་དང་གསེར་སྲང་18ཐོབ་ཐོབ་མས། ད་ཨ་ནི་འབག་སྦེ་ཏེ་ཆ་རོགས་གཉིས་དང་གཅིག་ཁར་སྦེ་ཏེ་དེ་ལས་འགྱོ་ནི་སྦེ་འབདཝ་ད་ཆ་རོགས་གཉིས་དེ་ལོག་ཕམ་སྤུན་ཆ་འདི་ཚུ་གིས་ཏེ་རྒྱ་གར་ནང་ལུ་འགྱོ་མི་དགོ་ཟེར་ཏེ་བཏང་མ་བཏུབ། རྒྱ་གར་ནང་ཐག་རིང་ག་རི་ལམ་ཟེར་མིན་འདུག། ད་ཟླཝ་ཟླཝ་ཟླཝ་སྦེ་ཅིག་ལམ་འགྱོ་དགོ་པས། དེ་ལས་ག་ར་ཚད་མ་ཨིན་པས། དེ་ནང་པ་གཅན་གཟན་གྱི་འཇིགས་པ་ཆོམ་རྐུན་གྱི་འཇིགས་པ་གནམ་མེད་ས་མེད་ཏེ་དེ་ལས་ཉེན་ཁ་ཨིན་པས། དེ་མ་ཚད་ཡང་བོད་འདི་གྱང་ར་གྱང་རྒྱ་གར་འདི་ཚདཔ་ཚ་ར་ཚ་ནི་འདི་གིས་མང་ཤོས་ཏེ་དེ་ལས་རྒྱ་གར་ནང་གི་ཚདཔ་འདི་གིས་སྦེ་ཚདཔ་ནི་ནང་འདི་སྦེ་ཤི་འགྱོ་དོ་མས་པ། ཏེ་ཨ་ནི་གིས་སྦེ་ཏེ་ཆ་རོགས་གཉིས་འདི་སྤུན་ཆ་ཨིན། ཏེ་དེ་ལས་འགྱོ་མི་དགོ་ཟེར་སླབ་སྟེ་སྦེ་བཏང་མ་བཏུབ་ཟེར། ཏེ་ད་མར་པ་ཆ་རོགས་ག་ཡང་མེད་པར་རྒྱ་གར་ནང་ལུ་བྱོན་ནི་སྦེ་ཏེ་ཁོ་ར་རྐྱངམ་གཅིག་སྦེ་ལམ་གནམ་མེད་ས་མེད་ཐག་རིང་སྦེ་ལམ་ཁ་ལུ་ཏེ་འཇིགས་པ་ལེ་ཤ་ཡོད་པའི་འདི་གིས་འགྱོ་མ་ཁོམ་སྦེ་ཏེ་ཆ་རོགས་ཅིག་སྒུག་སྟེ་སྦེ་ད་ཨ་ནི་སྦེ་བཞུགསཔ་ད་ལུ་ད་ཉང་སྟོད་ཟེར་མི་གི་ས་གོ་ནང་ལུ་ཏེ་མར་པ་ཨ་ནི་སྦེ་ཆ་རོགས་སྒུག་སྟེ་སྦེ་བཞུགས་བཞུགསཔ་མས། རྒྱ་གར་ནང་ལུ་བྱོན་ནི་སྦེ། ད་ཨ་ནཱ་ལུ་ད་གཉོས་ལོ་ཙཱ་བ་ཟེར་མི་གི་བླམ་འདི་ཏེ་རྒྱ་གར་ནང་བྱོན་ནི་སྦེ་ཨ་ནི་ཉང་སྟོད་ནང་ལུ་བྱོནམ་ད་ཏེ་མར་པ་དང་མཇལ་བྱུང་མས། དེ་ལས་ད་གཉོས་ལོ་ཙཱ་བ་གིས་མར་པ་ལུ་ཁྱོད་ག་ཏེ་ལས་འོངམ་ག་ཏེ་ལུ་འགྱོ་ནི་ཟེར་གསུངམ་ད་ཏེ་མར་པ་གིས་ང་ལྷོ་བྲག་ལས་འོངམ་ཨིན། རྒྱ་གར་ནང་ལུ་ཆོས་ལྷབ་པར་དཔེ་ཆ་ལྟ་བར་འགྱོ་ནི་ཨིན་ཟེར་ད་ཨ་ནི་སྦེ་ཞུ་ཞུཝ་ཨིན་མས། ཏེ་གཉོས་ལོ་ཙཱ་བ་གིས་མར་པ་ལུ་ཁྱོད་ལུ་གསེར་ལས་ཡོད་ག་ཟེར་གསེར་ལེ་ཤ་ཡོད་ག་ཟེར་དྲི་དྲིཝ་ཨིན་མས། གཉོས་ལོ་ཙཱ་བ་ལུ་ཕྲང་མ་སོང་པའི་ཤོབ་རྐྱབ་སྟེ་སྦེ་དངུལ་ཞོ་ག་ཅི་ལོ་གསེར་ཞོ་དོ་དེ་ཅིག་མ་གཏོགས་མེད་ཟེར། ཡུན་ཡུན་མ་པ་གསེར་སྲང་ཏེ་དེ་ལས་18དེ་ཅིག་འདུག་སྨོ། ད་ཨིན་རུང་ད་གསེར་ཞོ་དོ་དེ་ཅིག་མ་གཏོགས་མེད་ཟེར་ཤོབ་རྐྱབ་ཅི་ཟེར་མས། ད་ཏེ་གཉོས་ལོ་ཙཱ་བ་གིས་གསེར་ཞོ་དོ་དེ་ཅིག་གིས་རྒྱ་གར་ནང་ག་ཏེ་ལྷོད་མི་ཚུགས། རྒྱ་གར་ནང་ལུ་འགྱོ་བ་ལུ་གསེར་ལེ་ཤ་དགོ། གསེར་མེད་པ་ཅིན་ཏེ་རྒྱ་གར་ནང་ལས་ཆོས་ལེགས་ཤོམ་སྦེ་ཞུ་མི་ཚུགས་ཟེར། ང་གསེར་ལེ་ཤ་ཡོད། ཁྱོད་ར་ངེ་གི་གཡོག་རྐྱབ། ཏེ་གཡོག་རྐྱབ་སྦེ་འགྱོ་བ་ཅིན་ཏེ་ངེ་གི་གསེར་ཕྱེད་ཀ་ཁྱོད་ལུ་བྱིན་འོང་ཟེར་ཨ་ནི་སྦེ་གསུངམ་ཨིན་པས་ཟེར། མར་པ་གིས་དེའི་སྐབས་ལུ་ཏེ་གཉོས་ལོ་ཙཱ་བ་ཧེ་མ་ལས་རྒྱ་གར་ནང་ལུ་བྱོན་ཏེ་ག་ལས་ཏེ་ཆོས་ལེ་ཤ་མཁྱེན་དོ་མས། ཨིན་རུང་མར་པ་གིས་ཏེ་མཐའ་མཇུག་ལུ་ག་དེ་སྦེ་འབད་འོང་ག་མི་ཤེས་མནོ་སྟེ་སྦེ་ཏེ་གཉོས་ལོ་ཙཱ་བ་ལུ་ཆོས་མ་ཞུ་ཟེར་མས། ཏེ་དེ་ལས་ད་གནས་སྐབས་མར་རྒྱ་གར་ནང་ལུ་བྱོནམ་ད་ལུ་ཏེ་ཆ་རོགས་སྦེ་ཕན་ཐོགས། དེ་ལས་ཏེ་ཅ་ལ་འདི་ཚུ་དགོ་པའི་འདི་གིས་ནང་སུ་ཏེ་དེ་ལས་ད་དགོ་ནི་གི་དོན་དག་ལུ་སྦེ་ད་ནི་གཉོས་ལོ་ཙཱ་བ་དང་གཅིག་ཁར་ལུ་དཔོན་གཡོག་གི་ཚུལ་སྦེ་གཉོས་ལོ་ཙཱ་བ་འདི་ཏེ་བླམ་བཟུམ་ཅིག་སྦེ་མར་པ་གི་མར་པ་འདི་དེ་གི་ཏེ་གཡོག་རྐྱབ་མི་སློབ་མ་བཟུམ་ཅིག་སྦེ་ད་ནི་སྦེ་འབད་ཞིནམ་ལས་མར་བལ་པོ་ཟེར་ནེ་པཱལ་ནང་ལུ་བྱོན་ཡི་ཟེར་མས། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག། ལགས་སོ།